གང་གིས་ཐུགས་བརྩེ་ཉེར་བཟུང་ནས། ལྟ་བ་ཐམས་ཅད་སྤང་བའི་ཕྱིར། དམ་པའི་ཆོས་ནི་སྟོན་མཛད་པ། གཽ་ཏམ་དེ་ལ་ཕྱག་འཚལ་ལོ། ན་མོ། ཕྱོགས་བཅུ་གང་དག་སྟོང་གི་འཇིག་རྟེན་ན། བདེ་གཤེགས་སློབ་མར་གྱུར་པ་གང་སུ་དག། དེང་འདིར་ནི་མ་ཆོས་ཀྱི་ཆར་འབེབས་ཀྱིས། གསན་པར་འདོད་པ་ཐམས་ཅད་འདིར་བྱོན། ལྷ་ཡི་སྐད་དང་ཀླུ་དང་གནོད་སྦྱིན་སྐད། གྲུལ་བུམ་དག་དང་མི་ཡི་སྐད་རྣམས་དང་། འགྲོ་བ་ཀུན་གྱི་སྒྲ་རྣམས་ཇི་ཙམ་པར། ཐམས་ཅད་སྐད་དུ་བདག་གིས་ཆོས་བསྟན་ཏོ། ལགས་སོ། རྒྱལ་སྲས་ཆེན་པོ་ཞི་བ་ལྷའི་ཞལ་ནས་མཛད་པའི་བྱང་ཆུབ་སེམས་དཔའི་སྤྱོད་པ་ལ་འཇུག་པ་ཞེས་བྱ་བ། དེ་ཉིད་བཤད་པར་བྱ་བ་འདི་ལ་ལེའུ་10ཡོད་པའི་གི་གྲས་ལས་ད་རེས་ཀྱི་སྐབས་སུ་བབ་པ་ལེའུ་དགུ་པ་ཤེས་རབ་ཀྱི་ལེའུ་བཤད་པའི་སྐབས་ཨིན། ད་དེ་བཤད་པར་བྱ་བ་འདི་ལ་ཡང་མཚམས་སྦྱར་ཏེ་ཤེས་རབ་བསྐྱེད་པར་གདམས་པ་དང་། དེ་ཇི་ལྟར་བསྐྱེད་པའི་ཐབས་དང་ཤེས་རབ་ཀྱིས་ཐོབ་པའི་བྱ་བ་ཟེར་ནས་ད་རྣམ་པ་གསུམ་ཡོད་ས་ལས་གཉིས་པ་བཤད་པའི་སྐབས། འདི་ལ་ཡང་ཤེས་རབ་ཀྱི་རང་བཞིན་ངོས་བཟུང་བ་དང་། དེ་ཡུལ་བདག་མེད་ལ་འཇུག་པ་དང་སྤང་བྱ་དངོས་འཛིན་དགག་པ་ཟེར་ནས་གསུམ་ཡོད་ས་ལས་ད་སྐབས་སུ་བབ་པ་གཉིས་པ། ད་ཡུལ་བདག་མེད་ལ་འཇུག་པ་ཟེར་མི་དེ་བཤད་པའི་སྐབས་ཨིན། ད་ཡུལ་བདག་མེད་ལ་འཇུག་པ་བཤད་པ་དེ་ལ་ཡང་གང་ཟག་གི་བདག་མེད་པ་དང་ཆོས་ཀྱི་བདག་མེད་པ་ཟེར་ནས་ད་བདག་མེད་གཉིས་ཀྱི་སྐོར་དེ་མར་བཤད་འོང་པས་ཟེར་ཞུ་ནི་ཨིན། ད་ཡུལ་བདག་མེད་གཉིས་ཟེརཝ་ད་ལུ་གང་ཟག་གི་བདག་མེད་དང་ཆོས་ཀྱི་བདག་མེད་ཟེར་དེ་མར་གཏན་ལ་ཕབ་པས་ཟེར་ཞུ་ནི་ཨིན། ད་དང་པོ་བཤད་པའི་སྐབས་དེ་ལ་ཡང་མཚམས་སྦྱར་ཏེ་མདོར་བསྟན་པ་དང་རྒྱས་པར་བཤད་པ་ཟེར་དོན་ཚན་རྣམ་པ་གཉིས་ཡོད་ས་ལས་ད་དང་པོ་བཤད་པའི་སྐབས་ཨིན་ཟེར་ཞུ་ནི་ཨིན། ད་འདི་བསྟན་པའི་གི་གཞུང་དང་ནང་ལས་མར་ད། གལ་ཏེ་བདག་འགའ་ཡོད་ན་ནི། ཅི་ཡང་རུང་ལ་འཇིག་འགྱུར་ན། བདག་ཉིད་འགའ་ཡང་ཡོད་མིན་པས། འཇིག་པར་འགྱུར་བ་སུ་ཞིག་ཡིན། ཟེར། ད་ཁ་ཙ་ཁ་ཉིནམ་ཡང་གོང་ལུ་དངོས་གང་སྡུག་བསྔལ་སྐྱེད་བྱེད་པ། དེ་ལ་སྐྲག་པ་སྐྱེ་འགྱུར་ན། སྟོང་ཉིད་སྡུག་བསྔལ་ཞི་བྱེད་པ། དེ་ལ་འཇིགས་པ་ཇི་ལྟར་སྐྱེ། ཟེར་འབད་ཞིནམ་ལས་ད་སྟོང་པ་ཉིད་ལུ་ཡང་སྐྲག་དགོཔ་མེད། འདྲོག་དགོཔ་འཚེར་དགོཔ་མེད་ཟེར་ཡང་བསྟན་ཡི་པ་སྨོ་ལགས། ད་ད་རེས་ཨ་ནཱ་ལས་མར་གསུངམ་ད་ལུ་ད་འདྲོག་མི་འཚེར་མི་ཟེར་མི་དེ་ར་རང་བཞིན་གྱིས་མ་གྲུབ་གྲུབ་བཟུམ་ཅིག་འབད་བ་ཅིན་ད་འདྲོག་ཟེར་མི་དེ་ཚུ་ཡང་དེ་མ་གྲུབ་པ་ཨིན། དང་པ་འདྲོག་མི་ཟེར་མི་དེ་ར་མེད་པ་ཅིན་ད་འདྲོག་ནི་སྐྲག་ནི་ཟེར་མི་དེ་ག་དེ་སྦེ་འོང་ནི་སྨོ་ཟེར་བའི་སྐོར་དེ་བསྟནམ་མས་ཨ་ནཱ། ད་གལ་ཏེ་བདག་འགའ་ཡོད་ན་ནི། གལ་སྲིད་ག་དེམ་ཅིག་སྦེ་འདྲོག་མི་འཚེར་མི་གི་རང་བདག་ཟེར་མི་དེ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཡོདཔ་བཟུམ་ཅིག་འབད་བ་ཅིན་ཅི་ཡང་རུང་ལ་ཟེར་བ་ཅིན་ཏེ་ཡུལ་འདྲ་མིན་སྣ་ཚོགས་ཅིག་བཏུབ་པས་རུང་ལ། དེ་ལས་བརྟེན་ཏེ་གིས་སྦེ་ཏེ་འདྲོག་ནི་སྐྲག་ནི་ཟེར་མི་དེ་བཞག་པ་ཅིན་བཏུབ་ཨིན་གསུངམ་མས། དེ་འབདཝ་ད་བདག་ཉིད་འགའ་ཡང་ཡོད་མིན་པས། དེ་འབདཝ་ད་འདྲོག་མི་འཚེར་མི་གི་བདག་ཟེར་མི་དེ་རང་བཞིན་གྱིས་གྲུབ་པ་མེད་པ་ལུ་བརྟེན་ཏེ་གིས་སྦེ་འཇིག་པར་འགྱུར་བ་སུ་ཞིག་ཡིན་ཟེར་གང་ལས་ད་འདྲོག་མི་འཚེར་མི་སྐྲག་མི་དེ་ག་ཟེར་མི་དེ་སྨོ་མིན་འདུག་གསུངམ་མས། མདོར་ན་ག་ཅི་དེ་སྨོ་བདག་ཟེར་མི་དེ་རང་བཞིན་གྱིས་གྲུབ་པ་མེད་པ་ལུ་བརྟེན་ཏེ་གིས་སྦེ་དེ་ལས་འདྲོག་ནི་སྐྲག་ནི་འཚེར་ནི་ཟེར་མི་དེ་ཡང་མེད་ཟེར་ད་ཨ་ནི་སྟོནམ་མས་ཟེར་ཞུ་ནི་ཨིན་མས། གལ་སྲིད་བདག་ཟེར་མི་དེ་རང་བཞིན་གྱིས་གྲུབ་པ་ཡོདཔ་བཟུམ་ཅིག་འབད་བ་ཅིན་དེ་ལས་ཡུལ་ཡང་འདྲ་མིན་སྣ་ཚོགས་ཅིག་རུང་ལ། དེ་ལས་བརྟེན་ཏེ་གིས་སྦེ་འདྲོག་ནི་སྐྲག་ནི་ཟེར་མི་དེ་བཏུབ་པས། དེ་འབདཝ་ད་བདག་ཟེར་མི་དེ་རང་བཞིན་གྱིས་གྲུབ་པ་མེད་པ་ལུ་བརྟེན་ཏེ་གིས་སྦེ་ཏེ་འདྲོག་ནི་སྐྲག་ནི་ཟེར་མི་དེ་ཚུ་ཡང་མི་འཐད་གསུངམ་མས། འོ་ཡ་ད་གཉིས་པ་རྒྱས་པར་བཤད་པ་དེ་ལ་ཡང་ཕུང་པོ་རྣམ་པར་དབྱེ་བའི་སྤྱིར་དགག་པ་དང་འདོད་པའི་གི་བདག་བྱེ་བྲག་ཏུ་དགག་པ། བདག་མེད་ལ་རྩོད་པ་སྤོང་བ་གསུམ་ཡོད་ས་ལས་ད་དང་པོ་ཕུང་པོ་རྣམ་པར་དབྱེ་བའི་སྤྱིར་དགག་པ་ཟེར། ད་གཙོ་བོ་ད་ལྟོ་ཨ་ནཱ་ལས་མར་ད་ལྷན་སྐྱེས་ཀྱི་བདག་དགག་པ་དང་ཀུན་བརྟགས་ཀྱི་བདག་དགག་པ་ཟེར། སྤྱིར་བཏང་བཤད་འོངམ་ད་ལུ་ལྷན་སྐྱེས་ཀྱི་བདག་དང་ཀུན་བརྟགས་ཀྱི་བདག་ཟེར་མི་ཅིག་བཤད་ནི་ཡོད་པས། ད་ལྷན་སྐྱེས་ཀྱི་བདག་ཟེར་མི་དེ་ང་བཅས་ར་ཨ་མའི་མངལ་ནས་སྐྱེས་པའི་གི་དུས་ནས་བཟུང་སྟེ་གིས་སྦེ་ད་རང་གིས་རང་ལུ་ཡང་ང་ང་ཟེར་མི་ཅིག་ཡོད་པའི་གི་སྣང་བ་ཤར་ཏེ་གིས་སྦེ་ཏེ་འཛིན་པའི་གི་བློ་ཅིག་ཡོད་ལགས། ད་ཨ་ནི་འཛིན་པའི་གི་ཡུལ་ང་དེ་ད་ལྷན་སྐྱེས་ཀྱི་བདག་དེ་ཨིན། དེ་འཛིན་པའི་གི་སེམས་དེ་ཏེ་ལྷན་སྐྱེས་ཀྱི་བདག་འཛིན་དེ་ཨིན་ལགས། ད་ཀུན་བརྟགས་ཀྱི་བདག་ཟེར་མི་དེ་ཨ་མའི་མངལ་ནས་སྐྱེས་པའི་སྐབས་སུ་མེད་དེ་གིས་འབད་ས་ཅི་རུང་ཤུལ་ལས་རང་ཉིད་ད་ བློ་འདི་མཐར་སོན་པའི་སྐབས་ནང་ལུ་ཏེ་གྲུབ་མཐའ་གང་རུང་གཅིག་གི་རྗེས་སུ་འབྲང་ཞིནམ་ལས་དེ་ལས་བདག་ཟེར་མི་འདི་ཨ་ནེམ་ཅིག་ལུ་བཞག་པས་ཟེར་བཞག། དེ་ལས་དེ་འཛིན་པའི་གི་སེམས་འདི་ལུ་བདག་འཛིན་ཟེར། ད་ཨ་ནི་འབད་ནི་འདི་ཀུན་བཏགས་ཀྱི་བདག་དང་ཀུན་བཏགས་ཀྱི་བདག་འཛིན་ཟེར། ལྷན་སྐྱེས་བདག་དང་ལྷན་སྐྱེས་བདག་འཛིན་ཟེར། ད་ཨ་ནི་སྦེ་བཤད་འོང་པས། ད་དང་པོ་འདི་ད་ལྷན་སྐྱེས་ཀྱི་བདག་མེད་པ་འདི་སྟོནམ་མས་ཟེར་ཞུ་ནི། ལྷན་སྐྱེས་ཀྱི་བདག་མེད་པ་འདི། འོང་ཡ། ད་ལྷན་སྐྱེས་ཀྱི་བདག་མེད་པ་སྟོནམ་ད་ལུ་གཙོ་བོ་འདི་ད་ང་བཅས་ར་གི་རང་རྒྱུད་ཀྱིས་བསྡུས་པའི་གི་ཉེ་བར་ལེན་པའི་གི་ཕུང་པོ་ལྔ་འདི་ད་བདག་མེད་པ་འདི་མར་སྟོན་དགོ་ཟེར་ཞུ་ནི། ག་ཅི་སྦེ་ཟེརཝ་ད་ལུ་ང་བཅས་ར་ཨ་མའི་མངལ་ནས་སྐྱེ་འོངམ་ད་ལུ་རང་རྒྱུད་ཀྱིས་བསྡུས་པའི་གི་ཉེ་བར་ལེན་པའི་གི་ཕུང་པོ་ལྔ་ལ་དམིགས་པ་སྔོན་དུ་སོང་ནས་ཏེ་གཞི་མེད་ལ་ངའོ་ཟེར་འཛིན་པའི་གི་སེམས་ཅིག་སྐྱེ་ནི་ཡོད་ལགས། དེ་འབདཝ་ལུ་བརྟེན་ཏེ་གི་སྦེ་ཏེ་དང་པོ་ཕུང་པོ་ལྔ་པོ་དེ་བདག་མེད་པ་རང་བཞིན་གྱིས་མ་གྲུབ་པ་དེ་མར་སྟོན་འོང་པས་ཟེར་ཞུ་ནི། སོ་དང་སྐྲ་སེན་བདག་མ་ཡིན། བདག་ནི་རུས་པ་ཁྲག་མ་ཡིན། རྣམ་སྨིན་བད་ཀན་མ་ཡིན་ཏེ། ཆུ་སེར་དང་ནི་རྣག་ཀྱང་མིན། ད་ནཱ་ལས་མར་འདི་ཧ་གོ་མ་གོཝ་ཅིག་ག་ནི་ཡང་མིན་འདུག་སྨོ་ཤིག་ལགས། ད་སོ་དང་སྐྲ་སེན་མོ་དེ་ཚུ་ཡང་བདག་མ་ཡིན། དེ་བཟུམ་སྦེ་གི་བདག་ཟེར་མི་དེ་རུ་ཏོ་དང་ཁྲག་ཡང་མེན། སྣབས་མེན་ཟེར་བ་ཅིན་ང་བཅས་ར་སྣབས་ལྷ་པ་ལས་མར་ཐོན་མི་གི་སྣབས། ད་སྣབས་ཡང་མེན། བད་ཀན་ཡང་མ་ཡིན། དེ་བཟུམ་སྦེ་གི་ཆུ་སེར་ཡང་མེན། རྣག་ཡང་མེན། དེ་བཟུམ་སྦེ་གི་བདག་ནི་ཞག་དང་རྔུལ་མིན་ཏེ་ཟེར་བ་དེ་ད་ལྟ་ཞག་ཟེར་མི་དེ་ནམ་རྒྱུན་དུ་ང་བཅས་ཀྱི་དཔེར་ན་ནི་སྣུམ་དེ་ཚུ་ཡོད་པའི་གི་སྐབས་སུ་ལུ་ཐོག་ཁ་ལས་ཕར་ཞག་ཆགས་ཏེ་སྡོད་ནི་ཡོདཔ། ད་ཨ་ནི་དེ་ལུ་སླབ་པའི་གཙོ་བོ་ང་བཅས་ར་མར་སྣུམ་རྩི་དང་འབྲེལ་བའི་གི་ལོ་རྒྱུས་ཅིག་མས། ང་བཅས་གཟུགས་ཁ་ལུ་ཡང་ཏེ་སྣུམ་གྱི་རིགས་མངམ་ཟཝ་ད་ལུ་ཏེ་ང་བཅས་ཀྱི་རྒྱུད་ལུ་གཟུགས་ཁ་ལུ་ཡང་ཞག་ཟེར་མི་ཅིག་ཆགས་ནི་ཡོད་རུང་ཨ་ནི་ཞག་ཟེར་མི་དེ་ཡང་བདག་མ་ཡིན། དེ་བཟུམ་སྦེ་རྔུལ་མིན་ཏེ་ཟེར་བ་ཅིན་ད་ང་བཅས་ར་ཨིང་སྐད་ནང་འབད་བ་ཅིན་སུ་ཝེ་ཊིང་ཟེར། ཏེ་རྔུལ་ནག་འཐོན་ནི་ཡོདཔ། ད་ཨ་ནི་དེ་ཡང་བདག་མ་ཡིན། གློ་མཆིན་དག་ཀྱང་བདག་མ་ཡིན་ཟེར་ག་ཅི་གློ་བ་དང་མཆིན་པ་དེ་ཚུ་ཡང་བདག་མེན། དེ་བཟུམ་སྦེ་གི་ནང་ཁྲོལ་གཞན་ཡང་ཟེར་ག་ལས་ཏེ་ནང་ན་ལུ་ཡོད་པའི་གི་རྒྱུ་མ་ནང་ཁྲོལ་དང་མཁལ་མ་དང་དེ་བཟུམ་སྦེ་གི་མཆིན་པ་དེ་ཚུ་ག་ར་བདག་མ་ཡིན། བདག་ནི་ཕྱི་ས་གཅིན་མ་ཡིན་ཟེར་བ་ཅིན་ཕྱི་ས་ཟེར་བ་ཅིན་བཙོག་པ་ང་བཅས་ཆབ་གསང་རྒྱབ་དེ་ལུ་སླབ་ཨིན། གཅིན་ཟེར་བ་ཅིན་ཆབ་གསང་དུདཔ་དེ་ལུ་སླབ་ཨིན། དེ་ཚུ་ཡང་བདག་མ་ཡིན། ཤ་དང་པགས་པ་བདག་མ་ཡིན་ཏེ། དེ་བཟུམ་སྦེ་ང་བཅས་ར་གཟུགས་ཁར་ཡོད་པའི་གི་ཤ་དང་དེ་ལས་པགས་པ་དེ་པགས་པ་ར་ཨིན། དེ་ཚུ་ཡང་བདག་མ་ཡིན། དྲོད་དང་རླུང་ཡང་བདག་མ་ཡིན། དྲོད་ཟེར་བ་ཅིན་ང་བཅས་གཟུགས་ཁར་ཡོད་པའི་གི་དྲོད་དེ་ཨིན། དེ་རླུང་དེ་ང་བཅས་གཟུགས་ཁར་ཡོད་པའི་རླུང་དེ་ཨིན། དེ་ཚུ་ཡང་བདག་མ་ཡིན། བུ་ག་ཟེར་བ་ཅིན་ང་བཅས་ར་གཟུགས་ཁར་ལུ་ཡང་བུ་ག་དགུ་ཡོད། གདོང་ད་ལྷ་པ་མིག་ཏོ་དེ་ཚུ་གི་འདུག། ཨ་ནི་བུ་ག་དེ་ཚུ་ཡང་བདག་མ་ཡིན། རྣམ་ཤེས་དྲུག་ཀྱང་བདག་མ་ཡིན། ཏེ་ང་བཅས་ཀྱི་ཕུང་པོ་ལྔ་ལུ་བརྟེན་ནས་ཡོད་པའི་གི་ཏེ་རྣམ་ཤེས་ཀྱི་དྲུག། མིག་གི་རྣམ་པར་ཤེས་པ། རྣ་བའི་རྣམ་པར་ཤེས་པ། སྣའི་རྣམ་པར་ཤེས་པ། ལྕེའི་རྣམ་པར་ཤེས་པ། ལུས་ཀྱི་རྣམ་པར་ཤེས་པ། ཡིད་ཀྱི་རྣམ་པར་ཤེས་པ། ད་ཨ་ནི་དེ་ཚུ་ཡང་ད་བདག་མ་ཡིན་ཟེར་ད་སྟོནམ་མས། ད་ཨ་ནེམ་ཅིག་གི་ནང་གི་ནང་ལུ་གཙོ་བོ་ད་ལྷན་སྐྱེས་ཀྱི་བདག་དེ་ཏེ་ད་མེདཔ་དེ་མར་སྟོན་འོང་པས་ཟེར་ཞུ་ནི། ལྷན་སྐྱེས་ཀྱི་བདག་ཟེར་མི་དེ་མེདཔ་དེ་མར་སྟོན་འོང་པས་ཟེར་ཞུ་ནི། ད་དེ་ཚུ་གི་ཚིག་འདི་ཏེ་མ་གོ་ག་ནི་མིན་འདུག། ཏེ་ཨ་ནི་འབད་ནི་དེ་གིས་ཏེ་རྒྱས་ཤིང་རྒྱས་པའི་འགྲེལ་བཤད་དེ་ཞུ་མ་དགོ་པས་སྨོ་ཤིག་ལགས། ད་གཉིས་པ་འདོད་པའི་གི་བདག། འདོད་པའི་བདག་གི་བྱེ་བྲག་ཏུ་དགག་པ། དེ་ལུ་ཡང་གྲངས་ཅན་པའི་འདོད་པའི་གི་བདག་དགག་པ་དང་རིགས་པ་ཅན་གྱིས་བརྟགས་པའི་གི་བདག་དགག་པ་ཟེར། དང་པོ་གྲངས་ཅན་པའི་གི་འདོད་པའི་གི་བདག་དགག་པ་དེ་ལ་ཡང་དགག་པ་བརྗོད་པ་དང་ཉེས་སྤོང་གི་ལན་དགག་པ་ཟེར། ཨོ་ཡ། ད་མུ་སྟེགས་གྲངས་ཅན་པ་གི་འདོད་པའི་གི་བདག་དེ་ལུ་ཡང་ད་ནང་པ་གིས་ཏེ་ཕར་དགག་པ་བརྗོད་ནི་ཨིན་པས། གལ་ཏེ་སྒྲ་ཡིས་ཤེས་ལྟ་ན། ཐམས་ཅད་ཚེ་ན་སྒྲ་འཛིན་འགྱུར། ཤེས་བྱ་མེད་ན་ཅི་རིག་ན། གང་གིས་ཤེས་པ་ཤེས་བྱེད་བྱོས། ཤེས་བྱེད་བྱོས་ཟེར་ག་ལས། ད་མུ་སྟེགས་གྲངས་ཅན་པ་གིས་བདག་ཤེས་རིག་གི་སྐྱེས་བུ་ཟེར་མི་ཅིག་འདོད་ནི་ཡོད། ད་བདག་ཤེས་རིག་གི་སྐྱེས་བུ་ཟེར་མི་དེ་ཁོང་ཚུ་གིས་ག་ཅི་སླབ་སྨོ། རྟག་པ་ཨིན་ཟེར་ཏེ་དེ་སྦེ་འདོདཔ་མས་ལགས། ད་ཨ་ནི་སྦེ་རྟག་པ་ཨིནམ་འདོད་པ་ཅིན་ད་ག་ཅི་སླབ་སྨོ་ན། གལ་སྲིད་ག་དེམ་ཅིག་སྦེ་སྒྲ་འཛིན་པའི་གི་བདག་ཤེས་རིག་གི་སྐྱེས་བུ་དེ་སྒྲ་རྣ་ཤེས་ཀྱི་ཉན་བྱ། སྒྲ་ཡིས་ཤེས་ལྟ་ན་ཟེར་བ་ཅིན་སྒྲ་འཛིན་པའི་གི་བདག་ཤེས་རིག་སྐྱེས་བུ་དེ་རྟག་པ་ཨིན་ཟེར་འདོད་ད་དོ་བཟུམ་ཅིག་འབད་བ་ཅིན་ཐམས་ཅད་ཚེ་ན་སྒྲ་འཛིན་འགྱུར་ཟེར་ག་ལས། དུས་ནམ་ར་འབད་རུང་སྒྲ་ཡོད་རུང་འདྲ་མེད་རུང་འདྲ་ཏེ་དུས་ཨ་རྟག་ར་ད་ སྒྲ་འདི་འཛིན་འཛིན་པ་ར་ད་དེ་སྦེ་ཐལ་ནི་ཨིན་པས་ཟེར་མས། ཐམས་ཅད་ཚེ་ན་སྒྲ་འཛིན། དུས་ནམ་ར་འབད་རུང་ད་སྒྲའི་ཤེས་པ་སྒྲ་འཛིན་གྱི་ཤེས་པ་འདི་དེ་ཡོད་པ་ཐལ་ནི་ཨིན་པས་ཟེར་མས། ཤེས་བྱ་མེད་ན་ཅི་རིག་ནས། གང་གིས་ཤེས་པ་ཤེས་བྱར་བརྗོད་ཟེར་ག་ལས། གལ་སྲིད་ད་ང་བཅས་ར་ད་སྒྲ་འཛིན་གྱི་ད་ཁོང་གིས་ཨ་ནཱ་ལུ་ཡང་ད་ཐམས་ཅད་ཚེ་ན་སྒྲ་འཛིན་འགྱུར་ཟེར་ག་ལས། གལ་སྲིད་ཨ་ནཱ་ལུ་འདོད་ཟེར་སླབ་པ་ཅིན་ཨིན་དེ་སྦེ་ཨིན་ཟེར་སླབ་དོ་བཟུམ་ཅིག་འབད་བ་ཅིན་ཤེས་བྱ་མེད་ན་ཅི་རིག་ནས་ཟེར་བ་ཅིན་ད་སྒྲ་འཛིན་གྱི་ཤེས་པ་འདི་ཡུལ་སྒྲ་ལུ་ལྟོས་དགོ་ལགས། ཡུལ་ཤེས་བྱ་སྒྲ་ལུ་ལྟོས་དགོ། ཡུལ་ཤེས་བྱ་སྒྲ་འདི་མེད་པ་ཅིན་ཏེ་ཡུལ་ཅན་སྒྲ་འཛིན་གྱི་ཤེས་པ་ཟེར་མི་འདི་མེད་པས། ད་ཨ་ནི་འབད་ནི་འདི་ག་ནཱ་གསུངས་མས། ཤེས་བྱ་མེད་ན་ཅི་རིག་ནས་ཟེར་བ་འདི་ཡུལ་ཤེས་བྱ་སྒྲ་ཟེར་མི་འདི་མེདཔ་བཟུམ་ཅིག་འབད་བ་ཅིན་ཨིན་མས། ད་སྒྲ་འདི་ཨ་རྟག་ར་ཡོད་པའི་ས་མི་འདོད་པ་འདི་སྨོ་ཤིག། ཕར་ཞག་ཉལ་བའི་སྐབས་སུ་མེད་པ་འདི་སྨོ། རང་གི་ད་དབང་པོ་ནང་དུ་འདུས་ཚར་བའི་སྒང་ལས་ཏེ་རྣ་བའི་རྣམ་པར་ཤེས་པ་འདི་ཏེ་དབང་པོ་ནང་དུ་ཐིམ་ཚར་བའི་སྒང་ལས་ཏེ་སྒྲ་འཛིན་གྱི་ཤེས་པ་འདི་མེད་པ་འདི། ད་ཨ་ནི་དུས་ཨ་རྟག་ར་སྒྲ་ཡོད་པའི་མི་འདོད་པ་འདི། ད་ཨ་ནི་འབད་ནི་འདི་ག་ནཱ་གསུངས་མས། ཡུལ་ཤེས་བྱ་སྒྲ་ཟེར་མི་འདི་མེད་པའི་གི་སྐབས་ན་ཅི་རིག་ནས་ཟེར་བ་ཅིན་ཡུལ་ག་ཅི་ཟེར་མི་འདི་ཧ་གོ་ཞིནམ་ལས་གང་གིས་ཤེས་པ་ཤེས་བྱར་བརྗོད། རྒྱུ་མཚན་ག་ཅི་ལས་བརྟེན་ཏེ་གི་སྦེ་ཏེ་སྒྲ་འཛིན་གྱི་ཤེས་པ་ཨིན་ཟེར་སླབ་ནི་སྨོ་ཟེར་མས། གང་གིས་ཤེས་པ་ཤེས་བྱར་བརྗོད་ཟེར་བ་ཅིན་ཨིན་མས། ཡུལ་ཤེས་བྱ་སྒྲ་འདི་མེདཔ་བཟུམ་ཅིག་འབད་བ་ཅིན་ཡུལ་ཅི་རིག་ནས་ཟེར་བ་ཡུལ་ག་ཅི་ཟེར་མི་འདི་ཧ་གོ་ཞིནམ་ལས་ཏེ་རྒྱུ་མཚན་གང་གི་ཐོག་ལས་སྦེ་རྒྱུ་མཚན་ག་ཅི་གི་ཐོག་ལས་སྦེ་ད་ཨ་ནི་འདི་སྒྲ་འཛིན་གྱི་ཤེས་པ་ཨིན་ཟེར་ཤེས་བྱར་བརྗོད་ཟེར་བ་ཅིན་ག་དེ་སྦེ་སླབ་ནི་སྨོ་ཟེར་མས། གལ་ཏེ་ཤེས་མེད་ཤེས་ཡོད་ན། ཤིང་ཡང་ཤེས་པར་ཐལ་བར་འགྱུར། ག་དེམ་ཅིག་སྦེ་སྒྲ་ཤེས་པ་མེད་དེ་གི་འབད་ས་ཅི་རུང་སྒྲ་ཟེར་མི་འདི་ཧ་གོ་བ་ལ་སོགས་པ་མེད་དེ་གི་འབད་ས་ཅི་རུང་གལ་ཏེ་ཤེས་མེད་ཤེས་ཡོད་ན་ཟེར་བ་ཅིན་གལ་ཏེ་སྒྲ་འཛིན་གྱི་ཤེས་པ་མེད་དེ་གི་འབད་ས་ཅི་རུང་ད་རུང་ཡང་སྒྲ་ཟེར་མི་གི་སྒྲ་འཛིན་གྱི་ཤེས་པ་འདི་ཡོད་ཟེར་སྒྲ་འཛིན་གྱི་ཤེས་པ་འདི་ཨིན་ཟེར་སླབ་དོ་བཟུམ་ཅིག་འབད་བ་ཅིན་དེ་འབད་བ་ཅིན་ཤིང་ཡང་ཤེས་པར་ཐལ་བར་འགྱུར་ཟེར་བ་དེ་འབད་བ་ཅིན་ཏེ་ད་ཤིང་དང་རྡོ་ལ་སོགས་པ་དེ་ཡང་སྒྲ་འཛིན་གྱི་ཏེ་ཤེས་པ་ཉིད་དུ་ཐལ་འགྱོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ཁྱོད་སྒྲ་འཛིན་གྱི་ཤེས་པ་ཨིན་པ་བྱས་པ་ལ་ཏེ་སྒྲ་འདི་ཤེས་མ་དགོ་པས་མེན་ན། སྒྲ་འདི་ཁྱོད་ཀྱིས་ཐོས་མ་དགོ་པས་མེན་ན། སྒྲ་མེད་རུང་བཏུབ་པས་མེན་ན། ད་ཨ་ནི་སྦེ་ཨིནམ་བཟུམ་ཅིག་འབད་བ་ཅིན་ཤིང་དང་རྡོ་ལ་སོགས་པ་དེ་ཡང་སྒྲ་འཛིན་གྱི་ཤེས་པ་ཡིན་པར་ཐལ་བར་འགྱུར། ཏེ་སྒྲ་འཛིན་གྱི་ཤེས་པ་ཨིན་པར་ཐལ་འགྱོ་ནི་ཨིན་པས། སྒྲ་འཛིན་གྱི་ཤེས་པ་ཨིན་པ་བྱས་པ་ལ་ཨིན་ཅི་མིན་ཅི་ཁྱོད་ལུ་ཡང་སྒྲ་ཐོས་དགོཔ་མིན་འདུག་མེན་ན། ད་ཨ་ནི་འབདཝ་ད་ལུ་ཏེ་ཤིང་དང་རྡོ་ཡང་ཆོས་ཅན། སྒྲ་འཛིན་གྱི་ཤེས་པ་ཡིན་པར་ཐལ། ཨ་ནི་སྒྲ་འཛིན་གྱི་ཤེས་པ་ཡིན་པར་བྱས་པ་ལ་ཨིན་ཅི་མིན་ཅི་སྒྲ་ཐོས་པ་ལ་སོགས་པ་མ་དགོ་པའི་ཕྱིར། ད་ཨ་ནི་སྐྱོན་བཏང་མས། དེས་ན་ཤེས་བྱ་ཉེར་གནས་པ། མེད་པར་ཤེས་པ་མེད་ཅེས་ངེས། རྒྱུ་མཚན་དེ་འབདཝ་ལུ་བརྟེན་ཏེ་སྒྲ་ཤེས་བྱ་ཉེ་བར་གནས་པ། སྒྲ་ཤེས་བྱ་འདི་སྦོ་ལོགས་ཁ་ལུ་མེདཔ་བཟུམ་ཅིག་འབད་བ་ཅིན་མེད་པར་ཤེས་པ་མེད་ཅེས་ངེས་ཟེར་བ་ཅིན་ད་ཨ་ནི་ཉེ་བར་གནས་པ་མེདཔ་བཟུམ་ཅིག་འབད་བ་ཅིན་ཤེས་པ་མེད་ཅེས་ངེས་ཟེར་བ་ཅིན་དེ་འཛིན་པའི་གི་ཤེས་པ་འདི་ཡང་མེད་པ་ཨིནམ་འདི་གཏན་འཁེལ་བ་ཨིན། ཨ་ནི་ད་ཧ་གོ་དགོ་གསུངས་མས། ཨ་ནི་འབདཝ་ད་ལུ་ཡུལ་སྒྲ་ཟེར་མི་འདི་ཨ་ནི་རྣ་བའི་རྣམ་པར་ཤེས་པའི་གི་སྦོ་ལོགས་ཁ་ལུ་མེདཔ་བཟུམ་ཅིག་འབད་བ་ཅིན་དེ་འཛིན་གྱི་ཤེས་པ་ཡང་མེད། དེ་བཟུམ་སྦེ་གི་མིག་གི་རྣམ་པར་ཤེས་པ་ལ་སོགས་པའི་གི་རྟོགས་པར་བྱེད་པའི་གི་ཡུལ་ཏེ་ཡུལ་ཀ་བ་བུམ་པ་ལ་སོགས་པ་འདི་ཏེ་མེདཔ་བཟུམ་ཅིག་འབད་བ་ཅིན་དེ་འཛིན་གྱི་ཤེས་པ་ཡང་ཏེ་མེད་པའི་ཨིན་གསུངས་མས། ཨ་ནི་འབད་ནི་དེ་གིས་ད་གྲངས་ཅན་པ་ཁྱོད་ར་ལུ་གིས་ད་བདག་ཟེར་མི་འདི་ད་རྟག་པ་ཡོད་པ་ལ་སོགས་པ་འདི་མི་བཏུབ་པས་གསུངས་མས། འོང་ཡ། མེད་པར་ཤེས་པ་མེད་ཅེས་ངེས། ད་འདི་ལུ་ཡང་ད་རུང་ཡང་ཁོང་ཚུ་གིས་ལན་ཅིག་སྤྲོད་མས། ཉེས་སྤོང་གི་ལན་དགག་པ། ལན་དགག་པ་འདི་ལ་ཡང་དང་པོ་ལན་འགོད་པ་ནི། དེ་ཉིད་ཀྱིས་ནི་གཟུགས་ཤེས་ན། ད་རུང་ཁོ་གིས་ག་ཅི་སླབ་སྨོ། སྒྲ་མེད་པའི་གི་ཚེ་ན། སྒྲ་མེད་དེ་གི་འབད་ས་ཅི་རུང་སྒྲ་འཛིན་གྱི་ཤེས་པ་འདི་མེད་པར་ཐལ་མི་འགྱོ། ག་ཅི་སྦེ་ཟེརཝ་ད་ལུ་ཧེ་མ་སྒྲ་འཛིན་གྱི་ཤེས་པ་འདི་གིས་ཤུལ་མ་སྒྲ་མེད་པའི་གི་སྐབས་ནང་ལུ་ད་རུང་ཡུལ་སོ་སོ་གཟུགས་ལ་སོགས་པ་ཅིག་འཛིན་ཏེ་གི་སྦེ་སྡོད་འོང་། ཨ་ནི་གཟུགས་འཛིན་གྱི་ཤེས་པ་འདི་ཡང་ཧེ་མ་སྒྲ་འཛིན་གྱི་ཤེས་པ་ད་ག་རང་ཨིན། ཨ་ནི་རང་ཨིན། གཅིག་རང་ཨིན་ཟེར་མས་ན། དེ་ཉིད་ཀྱིས་ནི་གཟུགས་ཤེས་ན་ཟེར་ག་ལས། སྒྲ་འཛིན་ཤེས་པ་འདི་གིས་མ་ཡུལ་དེ་ལས་གཟུགས་ལ་སོགས་པ་ཡང་ཤེས་ཏེ་གི་འོང་པས། མཐོང་པས། ཧ་གོ་ཡི། དེ་འབད་ནི་དེ་གིས་ཏེ་སྒྲ་མེད་དེ་གི་འབད་ས་ཅི་རུང་སྒྲ་འཛིན་གྱི་ཤེས་པ་མེད་པར་ཐལ་བའི་གི་སྐྱོན་འདི་མེད་ཟེར་ད་ཨ་ནི་སླབ་མས། ད་འདི་ལན་བཤད་པ་འདི་ལུ་ཡང་ ད་ཨ་ནི་ཉེས་སྤོང་གི་ལན་དགག་པ་འདི་ལུ་ཡང་ཐལ་བ་སྔ་མ་གནས་པ་དང་རྣམ་པ་འགལ་བ་དང་ཕན་ཚུན་མི་དམིགས་པའི་རྟགས་ཀྱིས་དགག་པ། ད་ཐལ་བ་སྔ་མ་གནས་ཟེར་བ་ཅིན་ད་ཅི་ཡང་གོང་གི་ཐལ་བ་འདི་ར་ཨིན། གལ་ཏེ་སྒྲ་ཡི་ཤེས་ལྡན་ན། ཐམས་ཅད་ཚེ་ན་སྒྲ་འཛིན་འགྱུར་ཟེར་མི་དེ་གི་ཐལ་བ་འདི། ཏེ་ད་རུང་ཡང་ཨ་ནི་གི་ལན་ལུ་ཡང་ཏེ་ཐལ་བ་འདི་ཨ་ནི་ར་ཕོག་པས་གསུངསམ་མས། ཨ་ནི་གི་རིགས་པ་འདི་ད་རུང་ཡང་ཁྱོད་ལུ་ཕོག་པས་གསུངསམ་མས་ན། དེ་ཚེ་ཐོས་པའང་ཅི་སྟེ་མིན་ཟེར་ཨ་ནི་དེ་གི། དེ་འབད་བ་ཅིན་ཏེ་ད་སྒྲ་མེད་པའི་གི་ཚེ་ན་སྒྲ་འཛིན་གྱི་ཤེས་པ་ཡོད་ཟེར། ཨ་ནི་དེ་གིས་ཏེ་ཡུལ་གཟུགས་ལ་སོགས་པ་མཐོང་པས་ཟེར་སླབ་དོ་བཟུམ་ཅིག་འབད་བ་ཅིན་ཨ་ནི་གཟུགས་འཛིན་པའི་གི་ཤེས་པའི་གི་སྐབས་སུ་ཡང་དེ་ཚེ་ཨ་ནི་གི་དུས་ཚོད་ཡང་ཐོས་པ་ཡང་ཅི་སྟེ་མིན་ཟེར་བ་ཅིན་སྒྲ་ཐོས་མི་དུས་སྒྲ་ཐོས་པ་ཡང་ག་ཅི་སྦེ་མེན་སྨོ། ཏེ་སྒྲ་དེ་ཚུ་ཡང་ཧ་གོ་དགོ་པས། སྒྲ་དེ་ཚུ་ཡང་ཐོས་དགོ་པས་ཟེར། ག་ཅི་སྦེ་ཟེརཝ་ད་ལུ་ཏེ་ཨ་ནི་ཤེས་པ་དེ་སྒྲ་འཛིན་གྱི་ཤེས་པ་ཨིནམ་ཁྱོད་ར་གིས་འདོད་པས་མེན་ན་ཟེར་མས། དེ་འབད་ནི་དེ་གིས་ད་སྒྲ་འཛིན་གྱི་ཤེས་པ་ཡོད་ལ་སྒྲ་མེད་པའི་གི་དུས་ཚོད་དེ་ཡང་ད་སྒྲ་ཐོས་པ་ལ་སོགས་པ་ཡང་ག་ཅི་སྦེ་མེན་སྨོ་ཨིན་དགོ་པས་ཟེར་མས། གལ་ཏེ་སྒྲ་མེད་ཉིད་ཕྱིར་ན། དེ་ཡི་དུས་ན་ཤེས་པའང་མེད། གལ་སྲིད་སྒྲ་འདི་སྦོ་ལོགས་ཁ་ལུ་ཨ་ནི་གི་ལན་ལུ་ཡང་ཁོ་གིས་ད་སྒྲ་མེད་པའི་ཚེ་ན་སྒྲ་འཛིན་གྱི་ཤེས་པ་ཡོད་དེ་ཨིན་རུང་ཡང་སྒྲ་འདི་མི་ཐོས་ཟེར་སླབ་མི་བྱུང་། སྒྲ་འདི་མི་ཐོས་ཟེར་ག་ཅི་སྦེ་ཟེར་བ་ཅིན་སྒྲ་མེད་ཉིད་ཕྱིར་ན་སྒྲ་འདི་སྒྲ་འཛིན་གྱི་ཤེས་པའི་གི་སྦོ་ལོགས་ཁ་ལུ་མེདཔ་ལུ་བརྟེན་ཏེ་གི་སྦེ་སྒྲ་འདི་མ་གོཝ་ཨིན། དེ་འབདཝ་ད་སྒྲ་འཛིན་གྱི་ཤེས་པ་འདི་ཡོད་ཟེར་སླབ་པ་ཅིན་གསུངསམ་མས། སྒྲ་མེད་ཉིད་ཕྱིར་ན། སྒྲ་འདི་སྦོ་ལོགས་ཁ་ལུ་མེདཔ་ལུ་བརྟེན་ཏེ་གི་སྦེ་ཏེ་མ་གོཝ་ཨིན་མ་ཐོསཔ་ཨིན་ཟེར་སླབ་པ་ཅིན་དེས་ན་དེ་ཡི་ཤེས་པ་མེད། དེ་སྦེ་འབད་བ་ཅིན་ཏེ་ད་དེ་འཛིན་གྱི་ཤེས་པ་ཡང་མེད་གསུངསམ་མས། སྒྲ་འདི་མ་གོཝ་འདྲཝ་བཟུམ་ཅིག་འབད་བ་ཅིན་དེའི་སྐབས་སུ་སྒྲ་འཛིན་གྱི་ཤེས་པ་ཡང་མེད་གསུངསམ་མས། དེས་ན་དེ་ཡི་ཤེས་པ་ཡང་མེད་ཟེར་མས། ཡ་རྒྱུ་མཚན་དེ་འབད་བ་ཅིན་ཏེ་སྒྲ་དེ་འཛིན་པའི་གི་ཤེས་པ་ཡང་མེདཔ་ཨིནམ་ཅོག་ར་གཅིག་གསུངསམ་མས། ད་རྣམ་པ་འགལ་བ། ད་རྣམ་པ་འགལ་བ་ཟེར་བ་ཅིན་ད་སྒྲ་འཛིན་པའི་གི་ཤེས་པའི་གི་རྣམ་པ་དང་གཟུགས་འཛིན་ཤེས་པའི་གི་རྣམ་པ་གཉིས་པོ་དེ་འགལ་བ་ཨིན། དེ་འབདཝ་ལུ་བརྟེན་ཏེ་སྒྲ་འཛིན་ཤེས་པ་དེ་གིས་གཟུགས་མི་འཛིན། གཟུགས་འཛིན་ཤེས་པ་དེ་གིས་ད་སྒྲ་མི་འཛིན། ག་ཅི་སྦེ་ཟེརཝ་ད་ལུ་གཟུགས་འཛིན་ཤེས་པ་དང་སྒྲ་འཛིན་ཤེས་པ་གཉིས་པོ་དེ་རྣམ་པ་འགལ་བ་ཨིན་ཟེར་སྟོནམ་མས་ན། སྒྲ་འཛིན་རང་བཞིན་གང་ཡིན་པ། དེས་གཟུགས་འཛིན་པར་ཇི་ལྟར་འགྱུར། ཟེར་ག་ལས། ད་སྒྲ་འཛིན་པའི་གི་ཤེས་པའི་གི་རང་བཞིན་གང་ཡིན་པ་དེ་གིས་གཟུགས་འཛིན་པ་ཡང་ག་དེ་སྦེ་འགྱུར་ནི་སྨོ། ག་ཅི་སྦེ་ཟེར་བ་ཅིན་ཁོ་གཉིས་རྣམ་པ་འགལ་བ་ཨིན་པས། དེ་འབད་ནི་དེ་གིས་སྒྲ་འཛིན་ཤེས་པ་དེ་གིས་གཟུགས་འཛིན་ཨ་ནི་གཟུགས་འཛིན་ཟེར་མི་དེ་ཡང་མི་འཐད་པས་མི་བཏུབ་པས་གསུངསམ་མས། ག་ཅི་སྦེ་ཟེར་ད་དེ་གཉིས་རྣམ་པ་འགལ་བ་ཨིན་པས་གསུངསམ་མས། ད་གཉིས་པ་དཔེ་མ་གྲུབ་པ། ད་རུང་ཡང་ཁོ་གིས་ག་ཅི་སླབ་སྨོ། དཔེ་ཅིག་འབག་འོངམ་མས། རྣམ་པ་ཁོང་གཉིས་རྣམ་པ་འགལ་བ་ཨིན་དེ་གིས་འབད་ས་ཅི་རུང་ཡུལ་སྔ་མ་དང་ཕྱི་མ་ལུ་ལྟོས་དེ་གིས་འབད་ཁོང་གཉིས་གཅིག་ཨིན་པ་མི་འགལ། ཁོང་གཉིས་གཅིག་ར་ཨིན་ཟེར་མས། སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་ཨིན་གཅིག་ར་ཨིན་ཟེར་མས། ཡུལ་སྔ་མ་དང་ཕྱི་མ་ལུ་ལྟོས་འོངམ་ད་ལུ་ཁོ་ཁོ་ར་གཅིག་ར་ཨིན་ཟེར་མས། ག་དེ་སྨོ་དཔེར་ན་ག་དེ་སྨོ་ཟེརཝ་ད་ལུ་ཨ་ན་གཅིག་ནི་ཕ་དང་བུ་ཉིད་དུ། དཔེར་ན། ཕ་ལ་ལྟོས་ཏེ་གི་བུ། བུ་ལ་ལྟོས་ཏེ་གི་ཕ་ཟེར་སླབ་དོ་བཟུམ་སྦེ། ཏེ་ཨིན་ནི་དེ་ཁོ་ར་གཅིག་ར་ཨིན་པས་པ་སྨོ། དཔེར་ན་ང་ལུ་ཏེ་ད་ང་ར་གི་ཨ་པ་ལུ་ལྟོས་པ་ཅིན་ཏེ་ང་ག་ཅི་སྨོ། བུ་དེ་ཨིན། ཏེ་ང་ར་གི་ཨ་ལུ་ལུ་ལྟོས་འོང་པ་ཅིན་ཏེ་ང་ག་ཅི་འགྱོ་འོང་། ང་ཕ་སྦེ་འགྱོ་འོང་། ཏེ་ཨིན་ནི་དེ་ང་གཅིག་ར་ཨིན་པས་པ་དེ་སྨོ། ཡུལ་ལྟོས་ས་གཅིག་ལུ་ལྟོསཔ་ད་ལུ་ཏེ་ཨ་ནི་ཕ་དང་བུ་གཉིས་པོ་གཅིག་ཨིན་པ་མི་འགལ་ཟེར་སླབ་དོ་བཟུམ་སྦེ། ཏེ་སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་གཉིས་པོ་དེ་རྣམ་པ་འགལ་བ་ཨིན་དེ་གིས་འབད་ས་ཅི་རུང་ཁོ་གཉིས་གཅིག་ཨིན་པ་མི་འགལ་ཟེར་མས། དཔེར་ན་ཕ་ལ་བརྟེན་ཏེ་བུ། བུ་ལ་བརྟེན་ཏེ་ཕ་ཟེར་བཞགཔ་ད་ལུ་མི་གཅིག་གི་སྟེང་དུ་ལུ་ཕ་ཡང་བཞག་ཆོག་ལ། ཏེ་བུ་ཡང་བཞག་ཆོག་དོ་བཟུམ་སྦེ་ཨིན་ཟེར་མས། ད་ཨ་ནི་གི་ལན་ལུ་ད་རུང་ཡང་། གཅིག་ནི་ཕ་དང་བུ་ཉིད་དུ། རྟགས་ཡིན་ཡང་དག་ཉིད་མིན་ཏེ། འདི་ལྟར་སྙིང་སྟོབས་རྡུལ་དག་ནི། མིན་པ་བུ་མིན་ཕ་ཡང་མིན། ཟེར། ད་དེ་བུ་གཅིག་པོ་དེ་དཔེར་ན་ད་འཇམ་དབྱངས་ང་གཅིག་པོ་དེ་ཕ་ལ་བརྟེན་ནས་བུ། བུ་ལ་བརྟེན་ནས་ཕ་ཟེར་བཞག་མི་དེ་ཡང་རྟགས་ཡིན་ཟེར་བ་ཅིན་བཏགས་པ་ཙམ་ཨིན་ཟེར། བཏགས་པ་ཡིན་པ་ཙམ་ཨིན་པ་དེ་ཁྱོད་རང་གིས་འདོད་པས་མེན་ན་ཟེར་མས། དེ་སྒྲོ་བཏགས་པ་ཙམ་ཅིག་མ་གཏོགས་དེ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་དེ་ཐད་རི་བ་རི་ཨིན་པ་དེ་མེན་པ། དེ་སྦེ་མེན་པ་དེ་ཁྱོད་རང་གིས་འདོད་མས། དེ་བློ་ཡིས་སྒྲོ་བཏགས་པ་ཙམ་ཅིག་ཨིན་པ་ཁྱོད་རང་གིས་འདོད་པས་མེན་ན་ཟེར་མས། ཨ་ནི་གཅིག་ནི་ཕ་དང་བུ་ཉིད་དུ། རྟགས་ཡིན་ཡང་དག་ཉིད་མིན་ཏེ་ཟེར། ད་མི་གཅིག་པོ་དེ་དཔེར་ན་ནི་མི་གཅིག་དེ་ཕ་ལ་བརྟེན་ནས་བུ་བཞག་པ་དང་བུ་ལ་བརྟེན་ནས་ཕ་བཞག་པ་དེ་རྟགས་ཡིན་ཟེར་བ་ཅིན་སྒྲོ་བཏགས་པ་ཙམ་ཡིན་པ། ཡང་དག་ཉིད་མིན་ཏེ་ཟེར་བ་ཅིན་ཡང་དག་པར་གྲུབ་པ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་མ་ཡིན་པ། ད་ཨ་ནི་ཨིན་པ་དེ་ཁྱོད་ར་གིས་འདོད་མེད་མེན་ན་ཟེར་མས། ག་དེ་སྨོ་ཟེར་ན་འདི་ལྟར་རྒྱུ་མཚན་འདི་ལྟར། སྙིང་སྟོབས་རྡུལ་དང་ནི་མུན་པ་བུད་མེད་ཕ་ཡང་མིན་ཟེར་གང་ལས། བེམ་པོ་བདེན་པར་གྲུབ་པ་གང་ཡིན་པའི་གི་ཆོས་གཅིག་པོ་དེ་རྡུལ་སྙིང་སྟོབས་མུན་པ་གི་རང་བཞིན་དུ་གྲུབ་པ་མེད་པ་དེ་ཁྱོད་ར་གིས་འདོད་པས། མུ་སྟེགས་གྲངས་ཅན་པ་ཁྱོད་ར་ཚུ་གིས་འདོད་པས། བེམ་པོ་གི་ཆོས་རང་བཞིན་གྱིས་གྲུབ་པ་ཕྱི་དོ་གཅིག་དེ་ཏེ་སྙིང་སྟོབས་རྡུལ་མུན་པ་གསུམ་གྱི་རང་བཞིན་དུ་ཆ་མཉམ་པའི་གི་ལུགས་མེད་པ་ཨིན་པ་དེ་ཁྱོད་ར་གིས་འདོད་པས། དེ་འབད་ནི་དེ་གིས་སྙིང་སྟོབས་རྡུལ་དང་ནི་མུན་པ་བུད་མེད་ཕ་ཡང་མིན་ཟེར་གང་ལས། སྙིང་སྟོབས་དང་རྡུལ་མུན་པ་གསུམ་པོ་རེ་རེ་ནི་བུ་ཡང་མིན་ལ་ཕ་ཡང་མིན་པ་དེ་ཁྱོད་ར་གིས་འདོད་པས། དེ་འབདཝ་ལུ་བརྟེན་ཏེ་གིས་སྦེ་ད་ལྟ་གཅིག་ལུ་ཕ་ལ་བརྟེན་ནས་བུ་བཏགས་པ་དང་བུ་ལ་བརྟེན་ནས་ཕ་བཏགས་པ་ལ་སོགས་པ་དེ་སྒྲོ་བཏགས་པ་ཙམ་ཞིག་མ་གཏོགས་པ་དེ་ཡང་དག་པ་མ་ཡིན་པ་རང་བཞིན་གྱིས་གྲུབ་པ་མ་ཡིན་པ་བདེན་པར་གྲུབ་པ་མ་ཡིན་པ་ཁྱོད་ར་གིས་འདོད་པས། དེ་འབད་ནི་དེ་གིས་ཁྱོད་ཀྱི་དཔེ་དེ་ཡང་མ་བཏུབ་གསུངས་མས། ད་སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་གཅིག་ཡིན་པར་གྱུར་པའི་གི་དཔེ་དེ་ཡང་མ་བཏུབ། དཔེ་དེ་ཡང་མི་མཚུངས་པས་དཔེ་དེ་ཡང་མ་གྲུབ་གསུངས་མས་ད། འོ་ཡ། ད་གསུམ་པ། ཕན་ཚུན་མི་དམིགས་པའི་རྟགས་ཀྱིས་དགག་པ་ཟེར། དེ་ཡི་ལ་ཡང་རྟགས་བཀོད་པ་དང་མ་གྲུབ་པ་སྤང་བ་ཟེར། དང་པོ་ནི། དེ་ནི་སྒྲ་འཛིན་དང་ལྡན་པའི། རང་བཞིན་དེ་ནི་མཐོང་མ་ཡིན། དེ་ནི་ཟེར་བ་ཅིན་ད་གཟུགས་འཛིན་གྱི་ཤེས་པ་དེ་ནི་སྒྲ་འཛིན་གྱི་ཤེས་པ་དང་ལྡན་པ་གི་རང་བཞིན་དུ་ནི་མཐོང་མ་ཡིན་ཟེར་བ་ཅིན། ད་གཟུགས་འཛིན་གྱི་ཤེས་པ་དེ་ཟེར་མི་དེ་ནི་ཟེར་བ་ཅིན་གཟུགས་འཛིན་གྱི་ཤེས་པ་དེ་ནི་སྒྲ་འཛིན་པ་དང་ལྡན་པ་ཉིད་དུ་རང་བཞིན་དུ་ནི་མཐོང་མ་ཡིན་ཟེར་བ་ཅིན་ད་སྒྲ་འཛིན་གྱི་རང་བཞིན་ཉིད་དུ་མཐོང་ནི་མིན་འདུག་གསུངས། ག་ཅི་སྦེ་ཟེརཝ་ད་ལུ་ཏེ་ཁོ་གཉིས་རྣམ་པ་འགལ་བ་ཨིན་པས། དེ་འབད་ནི་དེ་གིས་སྒྲ་འཛིན་གྱི་ཤེས་པ་དེ་ལུ་གཟུགས་འཛིན་གྱི་ཤེས་པ་གིས་མི་མཐོང་། གཟུགས་འཛིན་གྱི་ཤེས་པ་གི་རང་བཞིན་དུ་མི་མཐོང་པས། གཟུགས་འཛིན་གྱི་ཤེས་པ་ལུ་རང་བཞིན་ག་ཅི་ལུ་སྒྲ་འཛིན་གྱི་ཤེས་པ་ཉིད་དུ་མི་མཐོང་པས། ཨ་ནི་འབད་ནི་ཕན་ཚུན་མི་དམིགས་པ་ཨིན་པས་གསུངས་མས། ཁོ་གཉིས་སྒྲ་འཛིན་དང་ལྡན་པའི་རང་བཞིན་དུ་ནི་མཐོང་མ་ཡིན། གལ་སྲིད་ཏེ་གཟུགས་འཛིན་གྱི་ཤེས་པ་དེ་ལུ་སྒྲ་འཛིན་གྱི་ཤེས་པ་མཐོང་། སྒྲ་འཛིན་གྱི་ཤེས་པ་དེ་ལུ་གཟུགས་འཛིན་གྱི་ཤེས་པ་ཡོདཔ་ར་བཟུམ་ཅིག་འབད་བ་ཅིན་ཏེ་མཐོང་དགོ་པས། དེ་འབདཝ་ད་མི་མཐོང་པས་མེན་ན་གསུངས་མས། དེ་འབད་ནི་དེ་གིས་ཕན་ཚུན་མ་དམིགས་པ་ཟེར། སྒྲ་འཛིན་གྱི་ཤེས་པ་ལུ་གཟུགས་འཛིན་གྱི་ཤེས་པ་མ་དམིགས། གཟུགས་འཛིན་གྱི་ཤེས་པ་ལུ་སྒྲ་འཛིན་གྱི་ཤེས་པ་མ་དམིགས་ཟེར། ཕན་ཚུན་མ་དམིགས་པ་ཟེར་ཨ་ནི་སླབ་མས། ད་མ་གྲུབ་པ་སྤོང་བ། དང་པོ་དངོས་བཤད་པ་དང་ད་མ་ངེས་པ་སྤོང་བ་ཟེར་གཉིས་འདུག། ད་དང་པོ་དངོས་དེ། གར་མཁན་ལྟ་བུ་ཚུལ་གཞན་གྱིས། དེ་ཉིད་མཐོང་ན་དེ་དག་མིན། ད་རུང་ཡང་ཁོ་གིས་དཔེ་ཅིག་འབག་འོང་མས། གར་མཁན་ལྟ་བུ་ཚུལ་གཞན་གྱིས་ཟེར་ག་ལས། སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་དེ་ཚུ་ཨིན་ནི་དེ་ཕུད་རྡོག་གཅིག་ར་ཨིན་ཟེར། དཔེར་ན་གར་མཁན་ལྟ་བུ་ཟེར་བ་ཅིན་དཔེར་ན་འཆམ་རྐྱབ་མི་གི་མི་ཅིག་བཟུམ་སྦེ་ཨིན་ཟེར། དཔེར་ན་འཆམ་རྐྱབ་མི་གི་མི་ཕུད་རྡོག་གཅིག་གིས་ཏེ་འཆམ་རྣམ་པ་འདྲ་མིན་སྣ་ཚོགས་ཅིག་འཁྲབ་ནི་ཡོད། དཔེར་ན་ནོ་དྲོ་པ་དང་ཉི་མ་ཕྱི་རུ་དུས་ཡུན་གསུམ་ལུ་ཕྱེ་འོང་པ་ཅིན་དྲོ་པ་རྒྱལ་པོ་གི་རྣམ་པ་འཁྲབ། ཉི་མ་བློན་པོ་གི་རྣམ་པ་འཁྲབ། ཕྱི་རུ་ལྷ་ཡི་རྣམ་པ་འཁྲབ། ད་ཨ་ནི་སྦེ་དེ་འབདཝ་ད་ལུ་འཁྲབ་མི་དེ་མི་ཕུད་རྡོག་གཅིག་ར་ཨིན། དེ་འབདཝ་ད་ལུ་རྣམ་པ་མ་འདྲཝ་མ་འདྲཝ་མཐོང་ནི་ཡོད། དེ་བཟུམ་སྦེ་གཟུགས་འཛིན་གྱི་ཤེས་པ་དང་སྒྲ་འཛིན་གྱི་ཤེས་པ་གཉིས་པོ་དེ་ཨིན་ནི་དེ་གཅིག་ར་ཨིན། དེ་འབདཝ་ད་ལུ་རེ་ཚེ་སྐབས་སྒྲ་འཛིན་པའི་གི་རྣམ་པ་ལུ་བཀོད། རེ་ཚེ་སྐབས་གཟུགས་འཛིན་པའི་གི་རྣམ་པ་ལུ་བཀོད། ད་ཨ་ནི་སྦེ་རྣམ་པ་སོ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 ་གིས་བསྟན་ནུག་མ་གཏོགས་གཅིག་པོ་ལུ་ཨིན་ནི་དེ་ཕུད་རྡོག་གཅིག་ར་ཨིན། དཔེར་ན་འཆམ་འཁྲབ་མི་བཟུམ་སྦེ་ཨིན་ཟེར་མེན་ན། གར་མཁན་ལྟ་བུ་ཚུལ་གཞན་གྱིས། དེ་ཉིད་མཐོང་ན་དེ་དག། ད་དེ་སྦེ་ཨིན་པ་ཅིན་དེ་ཉིད་མཐོང་ན་དེ་དག་མིན་ཟེར་མི་དེ་ད་དབུ་མ་པ་གིས་ག་ཅི་གསུངམ་སྨོ། དེ་ཉིད་མཐོང་ན་དེ་སྦེ་ཨིན་པ་ཅིན་ད་རྣམ་པ་སོ་སོ་སོ་སྦེ་མཐོང་འོངམ་འདྲ་བཟུམ་ཅིག་འབད་བ་ཅིན་ད་དེ་རྟག་པ་མེན་པས་ཟེར་མས། དེ་ཉིད་མཐོང་ན་དེ་དག་མིན། གར་མཁན་ལྟ་བུའི་གར་མཁན་བཟུམ་སྦེ་ཚུལ་གཞན་གྱིས་དེ་ཉིད་མཐོང་ན་ཟེར་བ་ཚུལ་གཞན་གྱི་རྣམ་པ་ཉིད་དུ་མཐོང་སོང་བ་ཨིན་ན་དེ་རྟག་མིན་ཟེར་བ་ཅིན་དེ་འབད་བ་ཅིན་བདག་ཤེས་རིག་གི་སྐྱེས་བུ་དེ་རྟག་པ་མེན་པར་ཐལ་འགྱོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་ཁོ་གིས་དཔེར་ན་འཆམ་རྐྱབ་མི་བཟུམ་སྦེ་རྣམ་པ་མ་འདྲཝ་མ་འདྲཝ་ལུ་འགྱུར་ནི་འདུག་མེན་ན་ཟེར། ཨ་ནི་སྦེ་ཨིནམ་འདྲ་བཟུམ་ཅིག་འབད་བ་ཅིན་ཏེ་བདག་ཤེས་རིག་སྐྱེས་བུ་དེ་རྟག་པ་མེན་པས་ཟེར་མས། ཏེ་འཆམ་རྐྱབ་མི་བཟུམ་སྦེ་འཆམ་འཁྲབ་མི་བཟུམ་སྦེ་ཏེ་རྣམ་པ་སོ་སོ་སོ་ལུ་འགྱུར་འགྱོཝ་མེན་ན། ཨ་ནི་འབདཝ་ལུ་བརྟེན་ཏེ་བདག་ཤེས་རིག་སྐྱེས་བུ་ཟེར་མི་དེ་རྟག་པ་ཨིན་པ་མི་འཐད་པས་ཟེར་མས། འོ་ཡ། ད་གཉིས་པ་དེ་ལ་མ་ངེས་པ་སྤང་བ། དང་པོ་རྒོལ་བ་བཤད་པ། གལ་ཏེ་ཚུལ་གཞན་དེ་ཉིད་ན། ད་ཁོ་གིས་ག་ཅི་སླབ་སྨོ། ད་གལ་སྲིད་ག་དེམ་ཅིག་སྦེ་ད་རུང་ཡང་ཁོ་གིས་ག་ཅི་སླབ་སྨོ། ཚུལ་སོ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 ་ལུ་འགྱུར་ཏེ་གི་འབད་ས་ཅི་རུང་ཨིན་མས། ཚུལ་སོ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 ་འགྱུར་ཏེ་གི་འབད་ས་ཅི་རུང་དེ་འབདཝ་ད་ཁོ་ར་གི་རང་བཞིན་དེ་གཅིག་ར་ཨིན་ཟེར་མས། དཔེར་ན་འཆམ་འཁྲབ་མི་དེ་གིས་རྣམ་པ་མ་འདྲཝ་མ་འདྲཝ་འགྱུར་ཏེ་གི་འབད་ས་ཅི་རུང་རང་བཞིན་དེ་མི་ཕུད་རྡོག་གཅིག་ར་ཨིན། དཔེ་དེ་བཟུམ་སྦེ་སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་དེ་ཚུ་ཚུལ་སོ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 ་རྣམ་པ་མ་འདྲཝ་མ་འདྲཝ་འགྱུར་ཏེ་གི་འབད་ས་ཅི་རུང་དེའི་རང་བཞིན་དེ་གཅིག་ར་ཨིན་ཟེར་སླབ་མས། ད་གཅིག་ར་ཨིན་ཟེར་སླབ་པ་ཅིན་དེ་དགག་པ་འདི་ལུ་ཡང་རྣམ་པ་འགའ་ལུ་ཡང་རང་བཞིན་གཅིག་པར་མི་འཐད་པ་དང་ད་བྱེ་བྲག་བརྫུན་པའི་སྤྱི་བདེན་པར་མི་འཐད་པ་ཟེར་རྣམ་པ་གཉིས་འདུག། ཨིན་ཟེར་དང་པོ་ད་ན་རྣམ་པ་འགའ་ལུ་ཡང་རང་བཞིན་གཅིག་མི་འཐད་ཟེར་མི་འདི་ཨིན་པས། གཅིག་ཉིད་དེ་ནི་དངོས་མེད་གཅིག། ཨའོ་ད་ཨ་ནི་བཟུམ་གྱི་གཅིག་ཟེར་མི་འདི་ཁྱོད་ཀྱིས་ཧེ་མ་ལས་ད་ལྟོ་ཚུན་ཚོད་ཀྱི་བར་ན་ལུ་སངས་རྒྱས་ཀྱིས་ཡང་མ་གསུངས་ལ། དེ་བཟུམ་སྦེ་གི་རིགས་པ་སྨྲ་བ་འདི་ཚུ་གིས་ཡང་བཞག་མ་མྱོང་བའི་གི་གཅིག་ཟེར་མི་འདི་བཞག་ཚུལ་སོ་སོ་ཅིག་ཨིན་པས་གསུངས་མས། གཅིག་ཉིད་དེ་ནི་དངོས་མེད་གཅིག། སྔ་མ་ནས་ད་ལྟོ་ཚུན་ཚོད་ཀྱི་བར་ན་ལུ་དེ་སྦེ་གྲུབ་མཐའ་ཅིག་མེད་པའི་གི་གཅིག་ཟེར་མི་འདི་ཁྱོད་རང་གི་བཞག་ཚུལ་སོ་སོ་ཅིག་ཨིན་པས་གསུངས་མས། གལ་ཏེ་ཚུལ་བཞི་བདེན་མིན་ན། དེ་རང་གི་རང་བཞིན་མེད། ད་གལ་སྲིད་ཚུལ་བཞིན་དུ་ཚུལ་སོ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 ་སྦེ་སྣང་སྟེ་གི་འབད་ས་ཅི་རུང་ཁོང་ཚུ་ཚུལ་སོ་སོ་སོ་སྣང་མི་འདི་བདེན་པ་མེན། དེ་འབདཝ་ད་ཁོ་ར་གི་རང་བཞིན་འདི་གཅིག་ཨིན་པ་བདེན་པར་གྲུབ་པ་ཨིན་ཟེར་སླབ་དོ་བཟུམ་ཅིག་འབད་བ་ཅིན་དེ་རང་གི་རང་བཞིན་མེད་ཟེར་བ། དེ་སྦེ་འབད་བ་ཅིན་ད་ཚུལ་སོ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 ་འགྱུར་ཏེ་གི་འབད་ས་ཅི་རུང་དེ་འབདཝ་ད་ཁྱོད་ཀྱིས་ཕུལ་དུ་ཁོ་ར་གི་རང་བཞིན་འདི་གཅིག་ར་ཨིན་ཟེར་སླབ་མས། དེ་འབད་བ་ཅིན་ཨ་ནི་རང་བཞིན་གཅིག་ཨིན་ཟེར་མི་གི་རང་བཞིན་འདི་ག་ཅི་ཟེར་མི་འདི་ལུ་སླབ་སྨོ། ཨ་ནི་རང་བཞིན་གཅིག་ཟེར་མི་འདི་ངོས་བཟུང་ད་གསུངས་མས། དེ་རང་གི་རང་བཞིན་མེད། དེ་འབད་བ་ཅིན་ཨ་ནི་རང་གི་རང་བཞིན་ཟེར་མི་འདི་རྒྱུ་མཚན་བཤད། ག་ཅི་ངོས་བཟུང་ཟེརཝ་ད་ལུ་ཁོ་གིས་ཤེས་ཉིད་ཅེ་ན། ད་ཨ་ནི་གི་རང་བཞིན་འདི་ཤེས་པ་ཙམ་ཅིག་ཨིན་ཟེར་མས། སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་རྣམ་པ་ཐ་དད་འབད་དེ་གི་འབད་ས་ཅི་རུང་དེ་གཉིས་ངོ་བོ་གཅིག་ར་ཨིན་ཟེར། ཨ་ནི་ཁོ་ར་གི་རང་བཞིན་གཅིག་ཨིན་ཟེར། ཨ་ནི་རང་བཞིན་གཅིག་ཨིན་ཟེར་མི་གི་རང་བཞིན་འདི་ག་ཅི་སྨོ་ཟེརཝ་ད་ལུ་ཤེས་པའི་གི་རང་བཞིན་ཙམ་ཅིག་ཨིན་ཟེར། ཨ་ནི་སྦེ་ཨིན་པ་ཅིན་དེ་ལྟ་ན་སྐྱེ་ཀུན་གཅིག་ཏུ་ཐལ་བར་འགྱུར། དེ་སྦེ་ཨིནམ་བཟུམ་ཅིག་འབད་བ་ཅིན་དེ་ལས་ད་འཇིག་རྟེན་འཛམ་བུ་གླིང་འདི་ན་ཡོད་པའི་གི་སྐྱེས་བུ་ཡོད་ཚད་ཐམས་ཅད་གཅིག་ཏུ་ཐལ་འགྱོ་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་སྐྱེས་བུ་ཀུན་གྱི་སེམས་ཡང་ཤེས་པ་ཙམ་གཅིག་ཏུ་མཚུངས་པས་མེན་ན། རང་བཞིན་གཅིག་ཏུ་མཚུངས་པས་མེན་ན། དེ་འབད་བ་ཅིན་འཇིག་རྟེན་འཛམ་གླིང་འདི་ན་ཡོད་པའི་གི་སྐྱེས་བུ་ཡོད་ཚད་ཐམས་ཅད་གཅིག་ལུ་འགྱུར་ནི་ཨིན་པས། དོན་གཅིག་ལུ་འགྱུར་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་འདི་དག་གི་རྒྱུད་ལུ་ཡོད་པའི་གི་ཤེས་པ་སེམས་ཙམ་ཨིན་པ་འདི་ག་ར་ལུ་མཚུངས་པས་མེན་ན་གསུངས་མས། དེ་བཟུམ་སྦེ་སེམས་པ་སེམས་མེད་དེ་དག་ཀྱང་གཅིག་འགྱུར་ཟེར་བ་ཅིན་དེ་བཟུམ་སྦེ་གི་སེམས་པ་བདག་ཤེས་རིག་སྐྱེས་བུ་དང་སེམས་མེད་ཁྱོད་རང་གིས་འདོད་པའི་གི་གཙོ་བོ་གཉིས་པོ་དེ་ཡང་གཅིག་འགྱུར་ཟེར་གཅིག་ལུ་འགྱུར་ནི་ཨིན་པས། ག་ཅི་སྦེ་ཟེརཝ་ད་ལུ་གང་ཕྱིར་ཡོད་ཉིད་མཚུངས། ཏེ་ཤེས་བྱ་ལུ་ཡོད་པ་ཙམ་ཨིན་པ་དེ་མཚུངས་པས་མེན་ན་གསུངས་མས། ད་ཨ་ནི་བཟུམ་གྱི་ཆ་ཤས་མཚུངས་པ་ཙམ་གྱིས་གཅིག་ཨིན་ཟེར་སླབ་དོ་བཟུམ་ཅིག་འབད་བ་ཅིན་སེམས་པ་བདག་ཤེས་རིག་སྐྱེས་བུ་དང་སེམས་མེད་གཙོ་བོ་ཁྱོད་རང་གིས་འདོད་པའི་གི་གཙོ་བོ་དེ་པོ་དེ་ཡང་གཅིག་ཡིན་པར་ཐལ། ཤེས་བྱ་ལ་ཡོད་པ་ཙམ་གཅིག་ཡིན་པ་མཚུངས་པའི་ཕྱིར། ཤེས་བྱ་ལ་ཡོད་པ་ཙམ་མཚུངས་པའི་ཕྱིར་གསུངས་མས། ཨིན་མས། ཁོ་གིས་གལ་སྲིད་སྒྲ་འཛིན་གྱི་ཤེས་པ་དང་གཟུགས་འཛིན་གྱི་ཤེས་པ་དེ་གཅིག་ཨིན་ཏེ་ཤེས་པ་ཙམ་ཡིན་པ་མཚུངས་པའི་ཕྱིར་ཟེར། ཁོ་གཉིས་ཤེས་པ་ཙམ་གྱི་རང་བཞིན་མཚུངས་པའི་ཕྱིར་ཟེར་བ་ཅིན་འོ་ན་སེམས་པ་བདག་ཤེས་རིག་སྐྱེས་བུ་དང་སེམས་མེད་ཨ་ནི་གཙོ་བོ་གཉིས་པོ་དེ་ཡང་ཆོས་ཅན་གཅིག་ཡིན་པར་ཐལ་ཏེ་ཤེས་བྱ་ལ་ཡོད་པ་ཙམ་ཡིན་པ་མཚུངས་པའི་ཕྱིར་གསུངས་མས། དེ་བཟུམ་སྦེ་འཇིག་རྟེན་འཛམ་བུ་གླིང་འདི་ན་ཡོད་པའི་གི་གང་ཟག་ཐམས་ཅད་གཅིག་ཡིན་པར་ཐལ་བར་འགྱུར་ཏེ། དེ་དག་གི་རྒྱུད་ལ་ཡོད་པའི་གི་ཤེས་པ་ཙམ་ཡིན་པ་དེ་ག་ར་ལུ་མཚུངས་པ་ཅོག་ར་གཅིག་པ་ཡོད་པའི་ཕྱིར་གསུངས་མས། འོ་ཡ། དེ་འབད་ནི་དེ་གིས་དེ་ད་རྣམ་པ་འགལ་བ་ལུ་བརྟེན་ཏེ་གི་སྦེ་ཁོ་རང་བཞིན་གཅིག་ཡིན་པ་ཡང་མི་འཐད་གསུངས་མས། འོ་ཡ། ད་བྱེ་བྲག་བརྫུན་པའི་སྤྱི་བདེན་པ་མི་འཐད། བྱེ་བྲག་བརྫུན་པ་ཡིན་པ་ལུ་བརྟེན་ཏེ་གི་སྦེ་དེ་གི་སྤྱི་བདེན་པ་རང་བཞིན་གྱིས་གྲུབ་པ་ཟེར་མི་དེ་མི་འཐད་གསུངས་མས། ག་དེ་སྨོ་ཟེརཝ་ད་ལུ་གང་ཚེ་བྱེ་བྲག་ཕྱིན་ཅི་ལོག། དེ་ཚེ་འདྲ་བའི་རྟེན་གང་ཡིན། དུས་གང་གི་ཚེ་ཤེས་པའི་གི་བྱེ་བྲག་དཔེར་ན་གཟུགས་འཛིན་གྱི་ཤེས་པ་སྒྲ་འཛིན་གྱི་ཤེས་པ་དེ་ཚུ་ག་ར་ཕྱིན་ཅི་ལོག་པ་ཡིན་པ་མི་བདེན་པ་ཡིན་པ་བདེན་པར་གྲུབ་པ་མ་ཡིན་པ་དུས་དེའི་ཚེ་ན་དེ་གི་སྤྱི་ཤེས་པ་ཙམ་གཅིག་དེ་དེ་ད་བདེན་པར་གྲུབ་པ་ཨིན་ཟེར་མི་དེ་ཡང་དེ་མི་འཐད་པས་གསུངས། དེ་ཚེ་འདྲ་བའི་རྟེན་གང་ཡིན། ད་བྱེ་བྲག་གི་ཤེས་པ་གཟུགས་འཛིན་གྱི་ཤེས་པ་སྒྲ་འཛིན་གྱི་ཤེས་པ་ལ་སོགས་པ་ད་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་རྫུན་པ་ཡིན་པའི་གི་དུས་དེའི་ཚེ་ན་འདྲ་བའི་རྟེན་གང་ཡིན་ཟེརཝ་ད་ལུ་ཤེས་པ་ཙམ་དུ་འདྲ་བའི་གི་རྟེན་ཤེས་པ་ཙམ་གཅིག་དེ་སྤྱི་གཅིག་ཏུ་བདེན་པར་གྲུབ་པ་ཡིན་པ་དེ་ཡང་ག་ཟེར་མི་དེ་སྨོ་མིན་འདུག་གསུངས་མས། དེ་འབད་ནི་དེ་གིས་ཤེས་པའི་གི་བྱེ་བྲག་གཟུགས་འཛིན་སྒྲ་འཛིན་ཤེས་པ་ལ་སོགས་པ་རང་བཞིན་གྱིས་མ་གྲུབ་པ་བདེན་པར་མ་གྲུབ་པ་རྫུན་པ་ཡིན་པ་ཅིན་དེ་གི་སྤྱི་ཤེས་པ་ཙམ་ཟེར་མི་དེ་ཡང་རང་བཞིན་གྱིས་གྲུབ་པ་བདེན་པར་གྲུབ་པ་ཟེར་མི་དེ་མིན་འདུག་མི་འཐད་པས་གསུངས། དེ་འབདཝ་ལུ་བརྟེན་ཏེ་མུ་སྟེགས་གྲངས་ཅན་པ་ཁྱོད་ར་ཚུ་གིས་འདོད་པའི་གི་བདག་ཤེས་རིག་གི་སྐྱེས་བུ་ཟེར་མི་དེ་རང་བཞིན་གྱིས་གྲུབ་པ་བདེན་པར་གྲུབ་པ་འདུག་ཟེར་མི་དེ་ཡང་ཡོད་ཟེར་མི་དེ་ཡང་མི་འཐད་པས་གསུངས་མས། ད་ཨ་ནེམ་ཅིག་གིས་ད་མུ་སྟེགས་གྲངས་ཅན་པའི་གིས་འདོད་པའི་གི་བདག་ཤེས་རིག་གི་སྐྱེས་བུ་དེ་ཕར་དགག་པ་དེ་ཞུ་ཚརཝ་ཨིན་ཟེར་ཞུ་ནི། ད་ཨ་ནཱ་ལས་མར་ད་ལུ་མུ་སྟེགས་རིགས་པ་ཅན་གྱིས་འདོད་པའི་གི་དེ་བདག་དགག་པའི་གི་སྐོར་དེ་མར་ཐོན་འོང་། ད་ཨ་ནི་འདི་ཏེ་ནངས་པ་ཞུ་གེ། ཏེ་ད་རེས་ཨ་ནེམ་ཅིག་སྦེ་མཇུག་བསྡུ་བཞག་གེ་ཟེར་ཞུ་ནི། འོ་ཡ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་རླབས་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་རྣམས་སྒྲོལ་བར་ཤོག། འཇམ་དཔལ་དཔའ་བོས་ཇི་ལྟར་མཁྱེན་པ་དང་། ཀུན་ཏུ་བཟང་པོ་དེ་ཡང་དེ་བཞིན་ཏེ། དེ་དག་ཀུན་གྱི་རྗེས་སུ་བདག་སློབ་ཅིང་། དགེ་བ་འདི་དག་ཐམས་ཅད་རབ་ཏུ།